ངན་ལྷད་འདི་ག་བཟུམ་ཅིག་ལུ་སླབ་སྨོ། ངན་ལྷད་ཟེར་མི་འདི་རྒྱུ་ངན་བརྩམས་ཏེ་དབང་ཚད་ལོག་སྤྱོད་ཀྱི་ཐོག་ལས་རང་དོན་སྒྲུབ་མི་ལུ་སླབ་ཨིན། དེ་གིས་སྦེ་དྲང་པོའི་ཐོག་ལས་དབང་འཛིན་ཅན་ལུ་བརྟེན་མི་ཡོངས་ལུ་གནོད་པ་བྱུང་དོ་ཡོདཔ་ཨིན། ངན་ལྷད་བཀག་དམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མ་དང་འཁྲིལཝ་ད་ངན་ལྷད་ཟེར་མི་འདི་ནག་སུབ་སྤྲོད་ལེན། གཞན་གྱི་དངུལ་ཧམ་སྤྱོད་འབད་ནི། ཚུལ་དང་མ་མཐུན་པའི་ཚོང་ལཱ་འཐབ་ནི། རང་ལུ་ཁེ་ཕན་འབྱུང་ནིའི་ཐབས་ཤེས་ལུ་ལཱ་འགན་གྱི་མཛད་སྒོ་ཚུ་ནང་ངན་སྤྱོད་འབད་ནི། ལཱ་འགན་མཛད་སྒོ་གི་ལས་བྱེདཔ་ཚུ་ངན་སྤྱོད་ཀྱི་ཐོག་ལས་ཕྱིར་འཐེན་འབད་ནི། མི་མང་ལས་བྱེདཔ་འདི་ཚུ་ཐོབ་ལམ་མེད་རུང་ཐོབ་ལམ་བཟང་མི། རྒྱབ་འགལ་མེད་པའི་གསལ་བསྒྲགས་འབད་མ་ཚུགསཔ། བརྡ་དོན་མི་སེར་ཐོབ་དབང་ལུ་ངན་སྤྱོད་འབད་མི། ཚུལ་མིན་གྱི་དངུལ་ཕྱིའི་དངུལ་ཁང་ནང་བཙུགས་ནི་དང་དེ་ལས་གསལ་སྟོན་འབད་མ་ཚུགས་པའི་རྒྱུ་ནོར་བདག་འཛིན་འབད་མི་ལུ་ངན་ལྷད་ཟེར་སླབ་ཨིན། ང་བཅས་ར་སྤྱི་ནོར་དང་པ་འབྲུག་རྒྱལ་བཞི་པ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འདི་རྒྱུ་དངོས་དང་ཆགས་སྡང་ཕྱོགས་རིས་ཉེ་རིང་མེད་པའི་རྩ་དོན་ཅན་གྱི་དྲང་ཁྲིམས་ལུ་རག་ལསཔ་ཨིན་ཟེར་བཀའ་སློབ་བཟང་པོ་གནང་སྟེ་ཡོདཔ་ཨིན། དེ་མ་ཚད་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་རྒྱལ་ཡོངས་དུས་ཆེན་ཐེངས་117གྱི་དུས་ཆེན་བརྩི་སྲུང་ནང་ལུ། ང་ར་གིས་བལྟཝ་ད་འདི་ཉེན་ཁ་སྦོམ་ཤོས་སྦོམ་ཤོས་འདི་ལགས། ངན་ལྷད་ལས་བརྟེན་ཏེ་མི་ཐོན་ག་ཟེར་དེ་སྦེ་མནོཝ་མས་ལགས། ལྟ་མ་ངན་ལྷད་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་ལུ་ཐོ་མི་ཕོག་ག་ཟེར་དེ་སྦེ་ཚ་གྱང་ལངམ་མས་ལགས། ད་ངན་ལྷད་འདི་ཏེ་མ་རུངམ་ཨིན་པས། ང་བཅས་ར་གི་རྒྱལ་ཁབ་སྟོབས་ཤུགས་གནམ་མེད་ས་མེད་མེད་མི་སྟོབས་ཆུང་ཀུ་སྦེ་འབད་མི་རྒྱལ་ཁབ་འདི་ཏེ་དཔལ་འབྱོར་གོང་འཕེལ་གྱི་དོན་ལས་ཏེ་གཏིང་མེད་པའི་གི་བང་མཛོད་རྩ་དང་པོ་ལས་ར་མེད། ཏེ་ཕར་དང་ཚུར་ལས་གཞུང་ཞབས་ཀྱིས་གསོལཝ་བཏབ་སྟེ་གི་སྦེ་ཐོབ་མི་ཏི་རུ་འདི་རྐྱངམ་ཅིག་ར་ཨིན། ཏེ་དེ་ཏེ་ལེགས་ཤོམ་སྦེ་ལག་ལེན་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་ཀྱི་ལུ་མངའ་སྟེ་གི་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ཏེ་རྒུད་ཤོས་ར་ང་བཅས་ར་མི་ཉམ་ཆུང་ཚུ་ཨིན་ཟེར་ཞུ་ནི། ད་དྲང་ཁྲིམས་ལྷན་སྡེ་གི་ཐད་ཁར་ལྷོདཔ་ད་ལུ་ཏེ་ཁྲིམས་ཀྱི་རིང་ལུགས་དང་འཁྲིལ་ཏེ་ངན་ལྷད་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ལུ་དྲང་ཁྲིམས་འདི་མི་ཐོབ་ནི་མས། མ་ཐོབ་ད་ར་ཏེ་ང་བཅས་ར་གི་གཙུག་སྡེ་གི་འགན་ཁུར་དང་འགན་འཁྲི་འདི་སྒྲུབ་མི་ཚུགས་ནི་མས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ད་ང་བཅས་མ་གཞི་གི་ཏེ་རྒྱལ་ཁབ་ཆུང་ཀུ་ཅིག་སྦེ་ག་ར་གཅིག་གིས་གཅིག་ངོ་ཤེས་འབདཝ་ད་ལུ་ཏེ་དྲང་ཁྲིམས་ལྷན་སྡེ་ནང་ཕྱག་ལཱ་གནང་མི་ཚུ་ལུ་ཏེ་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ཐག་བཅད་པའི་སྒང་ལས་ཏེ་གཅིག་རྒྱལ་དགོ་པས་གཅིག་ཕམ་དགོ་པས། ཏེ་ཕམ་མི་གིས་མི་ཁ་ར་བཀལ་ཏེ་གི་སྦེ་ཏེ་དྲང་ཁྲིམས་ལྷན་སྡེ་དང་དྲང་དཔོན་ཚུ་ལུ་ཁ་ར་བཏང་མི་རྒྱལ་མི་གིས་ཁོང་ར་གཏམ་གྱི་བདེན་རྫུན་གྱིས་རྒྱལ་ཡི་ཟེར་ཏེ་དགའ་ཚོར་བསྐྱེད་མི་ག་ཡང་མེད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་དྲང་ཁྲིམས་ལྷན་སྡེ་གི་ཏེ་ལམ་ལུགས་འདི་ཚུ་ཡང་བརྩམས་ཏེ་གི་སྦེ་ཡོད། ད་འདི་དང་འཁྲིལ་ཏེ་གི་སྦེ་ཏེ་མི་སེར་གྱིས་འབད་རུང་ར་སྟབས་མ་བདེཝ་ཐོན་པ་ཅིན་འགྱོ་ས་ས་གོ་ཅིག་དགོ་པས། ཏེ་རང་གི་ཤེས་རིག་ཕུལ་ས་ས་གོ་ཅིག་ཕུལ་ཞིནམ་ལས་ད་འདི་ཞིབ་དཔྱད་ག་དེ་སྦེ་འབད་དེ་གི་འབད་ནི། ཏེ་འདི་ལུ་ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ག་དེ་སྦེ་བཀལ་ནི་ན་ཏེ་འདི་ཚུ་ག་ར་ཏེ་ཀུན་སྤྱོད་རྣམ་གཞག་གི་ལམ་ལུགས་ནང་ཏེ་གསལ་རི་རི་སྦེ་ཚུད་དེ་གི་སྦེ་ཡོད་ཟེར་ཞུ་ནི། We are all aware of negative effects of corruption on political stability, welfare, economic development, international trade and investment. And curbing corruption, as you know, is a continuous process. I would like to, at this juncture, inform you of Bhutan's modest anti-corruption efforts. Political will to fight corruption exists at the highest level. Successive governments have adopted zero tolerance policy on corruption, and efforts are on to mainstream integrity and anti-corruption in the development agenda. འབྲུག་རྒྱལ་ཁབ་འདི་རྒྱལ་སྤྱིའི་གནས་ཚད་ག་དེམ་ཅིག་ནང་ཚུད་དེ་འདུག། གནམ་ལོ་2015ལོའི་ནང་འཁོད་འཛམ་གླིང་རྒྱལ་ཁབ་168ཀྱི་ནང་ལས་འབྲུག་རྒྱལ་ཁབ་འདི་ངན་ལྷད་ཉུང་ཤོས་ཡོད་པའི་གི་རྒྱལ་ཁབ་གནས་ཚད་27པ་ནང་ཚུད་དེ་ཡོདཔ་ཨིན། ཨེ་ཤི་ཡ་རྒྱལ་ཁབ་ཀྱི་གྲས་ལས་ངན་ལྷད་ཉུང་ཤོས་ཡོད་པའི་གི་རྒྱལ་ཁབ་གནས་ཚད་དྲུག་པ་ནང་ཚུད་དེ་ཡོདཔ་ཨིན། འཛམ་གླིང་རྒྱལ་ཁབ་ཡོངས་ཀྱི་གྲས་ལས་འབྲུག་རྒྱལ་ཁབ་འདི་དགའ་སྐྱིད་དང་ལྡན་པའི་གི་རྒྱལ་ཁབ་84པ་ནང་ཚུད་དེ་ཡོདཔ་ཨིན། ང་བཅས་རའི་མི་ཁུངས་ཚུ་གིས་ངན་ལྷད་དང་བྲལ་ཏོ་ག་ཅི་ལས་བརྟེན་ཏེ་བྱུང་དོ་ཡོད་པའི་ཚོར་སྣང་སྐྱེ་འོང་སྨོ། ད་ངེའི་བསམ་འཆར་ལས་འབད་བ་ཅིན་ཏེ་ང་བཅས་ཀྱི་ངན་ལྷད་འདི་མ་པ་ལས་རྩ་བ་ལས་རྩ་མེད་ཅིག་བཏང་ཚུགས་པ་ཅིན་ཏེ་འདི་གནམ་མེད་ས་མེད་ལེགས་འདུག་ཟེར་བཏངམ་མས། ད་འདི་མ་བཏང་པ་ཅིན་ང་བཅས་ར་དཔེར་ན་ད་གོ་ས་ཅིག་ལུ་འབད་ས་ཅིག་རུང་ཏེ་ཐོབ་དགོ་མི་འདི་ཐོབ་མ་ཚུགས། ཐོབ་མ་དགོ་མི་འདི་གིས་འདི་ཐོབ་སྦེ་ཡར་སོང་པ་ཅིན་ཏེ་ཐོབ་དགོ་མི་འདི་གིས་ཏེ་ལཱ་ཡང་བརྩོན་ཤུགས་མེད་པར་སྦེ་སེམས་ཤི་སྦེ་སྦེ་ཏེ་འདི་ལེགས་ཤོམ་རྩ་བ་ལས་མིན་འདུག། ཏེ་ཨ་ནི་འབད་ནི་འདི་གིས་ཏེ་ངན་ལྷད་འདི་ཨ་ཙི་མར་རྩ་མེད་བཏང་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་མནོ་བསམ་བཏངམ་མས། ཏེ་ངན་ལྷད་ཟེར་མི་འདི་རང་གི་ རང་གི་སེམས་འདི་བདག་འཛིན་འབད་མ་ཚུགས་པའི་གི་ཏེ་ནད་གཞི་བཟུམ་ཅིག་ལུ་ཏེ་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ཀོ་རབ་ཤཱན་འབད་མི་མི་འདི་ལགས། ཐ་དམ་ཚིག་ལས་རྒྱུ་འབྲས་མེད་པའི་མི་ཅིག་ལུ་ཏེ་ང་གིས་དེ་སྦེ་གོ་བ་ལེན་དོ་ཟེར་ཞུ་ནི་ཨིན་ལགས། ངན་ལྷད་འདི་ང་བཅས་མི་ཆེ་འབྲིང་ཆུང་གསུམ་ལུ་རྩ་ལས་འབད་མ་ད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་འདི་ངན་ལྷད་ཟེར་མི་འདི་ཏེ་མ་པ་ལས་ར་མེདཔ་སྦེ་རྩ་མེད་བཏང་དགོཔ་ཅིག་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་འབད་རུང་ད་ངན་ལྷད་འདི་ཏི་རུ་ཆམ་ཆིམ་ཅིག་ལུ་མ་བལྟ་བར་ཏེ་རྒྱལ་ཁབ་ཀྱི་དོན་ལུ་ཏེ་ཐུགས་བསམ་བཞེས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ངན་ལྷད་འདི་དགོ་ར་མི་དགོ་པས་ཟེར་ཞུ་ནི་ཨིན་ལགས། ང་གིས་ཧ་གོ་དོ་བཟུམ་སྦེ་འབད་བ་ཅིན་ངན་ལྷད་འདི་ལས་བརྟེན་ང་བཅས་ཀྱི་འབྲུག་རྒྱལ་ཁབ་ཡར་རྒྱས་འགྱོ་མི་ཚུགས་ནི་མས་ལགས། ད་ངན་ལྷད་འདི་སྐོར་ལས་ཏེ་ངན་ལྷད་འདི་མ་པ་ལས་ར་དགོ་ར་མ་དགོ་པས་ཞུ་ནི་ལགས། ཏེ་ངན་ལྷད་འདི་ཏེ་ད་ག་ཅི་སྐོར་ལས་ལགས། མི་ཆེ་བ་ཆུང་ག་ཅི་ཨིན་རུང་ད་ག་ཅི་སྐོར་ལས་འབད་རུང་ཏེ་ངན་ལྷད་འདི་ཏེ་འདུག་ར་འདུག་ཞུ་ནི་འདི། ཏེ་ངན་ལྷད་འདི་ཏེ་མ་པ་ལས་ར་ཏེ་རྩ་མེད་བཟོ་ད་པ་ཅིན་ཏེ་ག་ར་འདྲ་མཉམ་དང་དྲང་བདེན་མི་འགྱོ་ག་མནོ་གི་ང་བཅས་མནོ་བསམ་དེ་སྦེ་བཏང་མི་ཞུ་ནི་ལགས། ངན་ལྷད་ཀྱི་རྒྱུ་རྐྱེན་ག་ཅི་ར་སྨོ། ངན་ལྷད་ཀྱི་སྐོར་ལས་མི་མང་ལུ་གོ་བརྡ་ལེགས་ཤོམ་སྦེ་སྤྲོད་མ་ཚུགསཔ་ལས་བརྟེན་ཏེ། ཤེས་ཡོན་ཆུང་བའི་རྒྱུ་རྐྱེན་ལས་བརྟེན་ཏེ། དཔལ་འབྱོར་གྱི་གཞི་འགྱམ་སྒྲིང་སྒྲིང་མེདཔ་ལས་བརྟེན་ཏེ། འཛིན་སྐྱོང་གི་ལཱ་རྩ་བརྟན་མེདཔ་ལས་བརྟེན་ཏེ། མི་སྡེ་ནང་གི་དངུལ་འབོར་ལུ་བརྩི་མཐོང་མ་བསྐྱེད་མི། སྲིད་དོན་འགོ་ཁྲིདཔ་ཚུ་གིས་ནུས་ལྡན་གྱི་ཐོག་ལས་འགོ་ཁྲིདཔ་གི་ཕྱག་འགན་འབད་མ་ཚུགསཔ་ལས་བརྟེན་ཏེ། རྒྱལ་ཆེན་རིང་ལུགས་ལུ་བརྩི་མཐོང་མེད་མི་ཚུ་བརྩིས་ཏེ་དེ་ཚུ་ག་ར་ངན་ལྷད་བྱུང་ནི་གི་རྒྱུ་རྐྱེན་ཨིན། Bhutan is a young democracy. We could ignore corruption against the warnings and repeated warnings of our king. We could misuse democracy to enrich a few, empower the privileged, and therefore, thereby entrench corruption in our country. This is possible. And it is especially dangerous for Bhutan for two significant reasons. One, we are a small country. If corruption is entrenched, it will become deeply entrenched in a very small population. The second reason, our GDP is small, and if we are not careful, if corruption takes root, this country with a young democracy is going to be destroyed. ངན་ལྷད་ལུ་བརྟེན་ཏེ་བྱེམ་ཤུགས་ག་ཅི་ར་བྱུངམ་སྨོ། དཔལ་འབྱོར་མར་ཕབ་འགྱོ་ནི། དབུལ་ཕོངས་ཡར་འཕར་འགྱོ་ནི། ཁྲིམས་འགལ་གྱི་ལཱ་འབད་མི་ཡར་འཕར་འགྱོ་ནི། བློ་སྟོབས་ཉམས་ཏེ་སེམས་ཤི་བཅུག་ནི། རིམ་ལྡན་གྱི་སྲིད་གཞུང་ལུ་བར་ཆད་རྐྱབ་ནི། ཁྲིམས་ཀྱི་ལམ་ལུགས་མེདཔ་བཏང་ནི། སྲིད་དོན་དང་གཞུང་གི་ལམ་ལུགས་ལུ་བར་ཆད་རྐྱབ་ནི། མ་འོངས་དམངས་གཙོའི་ལམ་སྟོན་ལུ་བར་རྐྱེན་རྐྱབ་ནི་ཚུ་ག་ར་ངན་ལྷད་ལུ་བརྟེན་ཏེ་བྱེམ་ཤུགས་ཕོགཔ་ཨིན། ད་སྤྱིར་བཏང་གི་བྱེམ་གྱི་ཞོར་ཁ་ལས་སྦེ་གཞན་བྱེམ་ཚུ་ག་དེ་སྦེ་ར་ཡོདཔ་སྨོ་ཟེར་བ་ཅིན་གཅིག་འདི་ང་བཅས་གཞུང་སྐྱོང་འབད་རུང་འདྲ་ཞབས་ཏོག་ཕུལ་མི་ལས་སྡེ་ལྷན་ཁག་ག་དེ་འབད་རུང་འདྲ་སྤུས་ཚད་ཅན་གྱི་ཞབས་ཏོག་ཕུལ་ནི་ལུ་ཐོ་ཕོགཔ་མས་ཟེར་ཞུ་ནི། དེ་ལས་གཅིག་འདི་ད་ང་བཅས་ར་གི་ག་ར་གིས་ཤེས་ཕྱུགཔ་དང་སྤྱང་ཀ་གི་བར་ན་གི་ཁྱད་པར་འདི་སྦོམ་སུ་སྦོམ་སུ་ཅིག་འགྱོ་དོ་ཡོདཔ་མས། དེ་ལས་གཅིག་འདི་ད་ང་བཅས་ར་གི་གཞུང་སྐྱོང་འབད་རུང་འདྲ་ཁྲིམས་ཀྱི་རིང་ལུགས་འབད་རུང་འདྲ་ང་བཅས་འབངས་མི་སེར་ཚུ་གི་ཡིད་ཆེས་དང་བློ་སྟོབས་འདི་ཚུ་ཉམས་འགྱོ་དོ་ཡོདཔ་མས་ཟེར་ཞུ་ནི་ལགས། In 1985, His Majesty the Fourth King, by royal decree, established the Royal Audit Authority as an independent and autonomous agency. His Majesty the Fourth King, on 31st December 2005, established the Anti-Corruption Commission by royal decree. It is these efforts of our kings that have allowed Bhutan to be relatively uncorrupt. ངན་ལྷད་མར་ཕབ་བཏང་ནི་གི་དོན་ལུ་ཐབས་ལམ་ག་ཅི་ར་སྨོ། གཙུག་སྡེ་དང་འབྲེལ་བའི་འཆར་བཀོད། ནང་འཁོད་རྩིས་ཞིབ། ནང་འཁོད་ལས་སྡེ་ཚུ་ནང་བརྟག་ཞིབ་འབད་ནི། ངན་ལྷད་བཀག་སྡོམ་ལྷན་ཚོགས། བཀག་སྡོམ་ཞིབ་དཔྱོད་དང་ཁྲིམས་བཅད། རྩིས་དཔོན་ཡོངས་ཁྱབ་ཀྱི་ཡིག་ཚང་། ཁྲིམས་སྤྱི། རྒྱལ་གཞུང་རྩིས་ཞིབ་དབང་འཛིན། མི་མང་ཟད་རྩིས་ཀྱི་རྩིས་གཞི་དྭངས་གསལ་གྱི་ཐོག་ལས་འགོ་འདྲེན་འཐབ་ནི། སྤྱི་ཚོགས། མ་ཤེས་མ་མཐོང་གི་རྩིས་གཞི། འདྲ་མཉམ་མི་སྡེའི་དཔལ་འབྱོར་གོང་འཕེལ་གཙོ་བོ་བཏོན་དགོ་པ་ཅིན་གཞུང་སྐྱོང་ལེགས་ལྡན་དགོ་པས་ལགས། ངན་ལྷད་བཀག་དམ་འབད་དགོ་ས། ད་དེ་དམིགས་ཡུལ་ཚུ་ག་ར་གདོང་ཁར་བཏོན་ཏེ་སྦེ་འབད་ཞིནམ་ད་ང་བཅས་ར་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཕྱིད་ཅིག་ཞུ། མཇུག་མཐའ་མཇུག་ལུ་མི་སེར་གྱི་རེ་འདོད་ཚུ་རེ་བ་ལས་ལྷག་དོན་འགྲུབ་དགོ་པ་ཅིན་དེ་གི་གཞི་རྩ་ངོ་མ་དེ་ར་ཁྲིམས་ཀྱི་རིང་ལུགས་དེ་ཨིན་པས་ལགས། ཁྲིམས་དོན་འཆར་བཀོད། འབྲུག་གི་རྩ་ཁྲིམས་ཆེན་མོ། ངན་ལྷད་བཀག་དམ་བཅའ་ཁྲིམས་2011ཅན་མ། རྒྱལ་ཡོངས་དྲང་བདེན་དང་ངན་ལྷད་བཀག་དམ་ཐབས་ཇུས། དེ་ལས་རྒྱལ་ཡོངས་རྩིས་ཞིབ་དབང་འཛིན་གྱི་བཅའ་ཁྲིམས། ངན་ལྷད་བཀག་ཐབས་འབད་ནི་གི་དོན་ལུ་ང་བཅས་མི་ཁུངས་ཚུ་གིས་ག་ཅི་ར་འབད་དགོཔ་འདུག། ང་གི་ཁ་ཐུག་ལས་འབད་བ་ཅིན་ལགས། ནོ་ལེཇ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ཀོ་རབ་ཤཱན་གྱི་སྐོར་ལས་ནོ་ལེཇ་མེདཔ་འདྲཝ་ཅིག་འབད་བ་ཅིན་ལགས། ཏེ་དེ་གི་སྐོར་ལས་ཀོ་རབ་ཤཱན་གྱི་སྐོར་ལས་མ་ཤེས་ནི་དེ་གིས་ཏེ་ཁོང་འབད་མི་དེ་གིས་འབད་འབད་ར་འགྱོ་འོང་ཟེར་ཞུ་ནི་ཨིན་ལགས། ཏེ་ནོ་ལེཇ་དེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་ཀོ་རབ་ཤཱན་ནང་ལུ་མར་ཕབ་རྐྱབ་ནི་གི་དེ་གིས་ཕན་ཐོགས་ཟེར་ཞུ་ནི་ཨིན་ལགས། ངན་ལྷད་ཀྱི་སྙན་ཞུ་འབད་ནི། འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་8ཀྱི་9པའི་ནང་གསལ། དྲང་བདེན་དང་ངན་ལྷད་མེདཔ་བཟོ་ནི་དེ་མི་རེ་རེ་བཞིན་དུ་གི་འགན་ཁུར་ཨིན་ཟེར་བཀོད་དེ་ཡོདཔ་ཨིན། ཁྲོམ་མི་དང་འབྲེལ་བའི་ལས་རིམ་ནང་འགན་འཁྲི་ཁོག་ནང་བཀལ་དགོ། མི་སྡེ་འགན་འཁྲི་འཆར་བཀོད་དེ་ལག་ལེན་འཐབ་ནི་ཚུ་ཨིན། དེ་བཟུམ་སྦེ་ལཱ་འགན་གནང་མི་དང་ཞུ་མི་ལས་སྡེ་ཅིག་ཡང་འདུག། བྷུ་ཊཱན་ཊཱནསི་པེ་རེན་སི་ཨི་ནི་ཤི་ཡེ་ཊིབ་ཟེར་མི་འདི་གིས་ཡང་དེ་གིས་ད་ངན་ལྷད་འདི་ག་བཟུམ་ཨིན་ན། ངན་ལྷད་ཀྱི་རྒྱུ་འདི་ག་ལུ་ཕོགཔ་ཨིན་ན། ཕྱག་ལཱ་ག་ནི་ར་མཛད་རུང་དྭངས་གསལ་ཅན་གྱི་མཛད་དགོཔ་འདི་ཁག་ཆེཝ་ག་དེ་སྦེ་ཨིན་ན། འདི་ཚུ་གི་གོ་བརྡ་སྤྲོད་མི་ཞུ་མི་ལས་སྡེ་ཅིག་ཨིན་མས། ཨ་ནི་བཟུམ་ཞུ་མི་ལས་སྡེ་གཞན་ཡང་འོང་པ་ཅིན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་འདི་ག་དེ་དྲག་དྲག་རྒྱབ་སྐྱོར་འབད་ནི་གི་རེ་བ་ཡོད་ཟེར་ཞུ་ནི། འབྲུག་དྭངས་གསལ་རྩོལ་སྒྲུབ་ཨིང་སྐད་ནང་འབད་བ་ཅིན་བྷུ་ཊཱན་ཊཱནསི་པེ་རེན་སི་ཨི་ནི་ཤི་ཡེ་ཊིབ་ཟེར། ཏེ་ཨིང་ལོ་འབད་བ་ཅིན་2013ལུ་སྦེ་ཏེ་ང་བཅས་མི་ངོམ་བཞི་མཉམ་རུབ་ཀྱི་ཐོག་ལས་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལྟར་དུ་ངན་ལྷད་འདི་རྩ་མེད་བཏང་ནི་ལུ་ང་བཅས་འབྲུག་དྭངས་གསལ་རྩོལ་སྒྲུབ་ཏེ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་ད་འབྲུག་དྭངས་གསལ་རྩོལ་སྒྲུབ་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ཏེ་ད་མ་པ་འདི་གི་སྐོར་ལས་ད་ལྟོ་ཨམ་ནཱ་ཞུ་དེ་ཨམ་གྱིས་གསུང་གནང་ཟེར་ཞུ་ནི་ལགས། ལགས། ད་ནཱ་བཀྲ་ཤིས་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་འབྲུག་དྭངས་གསལ་རྩོལ་སྒྲུབ་བྷུ་ཊཱན་ཊཱནསི་པེ་རེན་སི་ཨི་ནི་ཤི་ཡེ་ཊིབ་འདི་ཏེ་ད་དམིགས་ཡུལ་འབད་རུང་མཐོང་སྣང་འབད་རུང་གཙོ་བོ་ར་གཞི་བཞག་ས་འདི་ཏེ་ང་བཅས་ར་འབྲུག་པའི་གི་དགའ་སྐྱིད་དང་ལྡན་པའི་རྒྱལ་ཁབ་འདི་ངན་ལྷད་མེདཔ་ཅིག་སྦེ་བཞག་ནི་གི་དོན་ལུ་དམིགས་ཏེ་གིས་སྦེ་གཞི་བཙུགས་འབད་དེ་ཡོད་ཟེར་ཞུ་ནི། ཏེ་ད་དེ་དང་འཕྲོ་མཐུད་དེ་གིས་ང་གིས་ངན་ལྷད་ཀྱི་སྐོར་ལས་ཨ་ཙི་ཅིག་ཞུ་བ་ཅིན་ལགས། ད་ངན་ལྷད་འདི་འཛམ་བུ་གླིང་གི་རྒྱལ་ཁབ་ག་ཏེ་ཡང་ངན་ལྷད་མེད་པའི་རྒྱལ་ཁབ་མེད་ཟེར་ཞུ་དགོ་པས་ལགས། ངན་ལྷད་ཟེར་མི་འདི་སྤྱིར་བཏང་གི་ཧ་གོ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན། ཏེ་ད་ངན་ལྷད་འདི་ག་ཅི་བཟུམ་ལུ་སླབ་ཨིན་ན། ངན་ལྷད་འདི་ག་ཅི་བཟུམ་ཅིག་ལུ་ཧ་གོ་དགོཔ་ཨིན་ན། ད་དེ་ཡང་གདོང་ལེན་ཅན་གྱི་ངན་ལྷད་འདི་ད་ལྟོ་ལས་ང་བཅས་ར་འབྲུག་མི་ག་ར་གཅིག་ཁར་འོང་སྟེ་གིས་སྦེ་ཏེ་དེ་གི་ཐབས་ལམ་འདི་ཚུ་བསྟེན་ཏེ་གིས་སྦེ་མར་ཕབ་ནི་གི་གྲ་སྒྲིག་འདི་ཚུ་མ་འབད་བ་ཅིན་ཏེ་ངན་ལྷད་འདི་འཕེལ་ནི་གི་དུས་ཚོད་མི་དགོ་པས་ལགས། ག་ཅི་སྨོ་ཟེར་བ་ཅིན་དེ་ཡང་ངན་ལྷད་འདི་ད་ནད་གཞི་བཟུམ་ཅིག་ལུ་ཆ་བཞག་པ་ཅིན་ཀེན་སར་བཟུམ་ཅིག་ཨིན་པས་ལགས། ཏེ་ཀེན་སར་འདི་ཡང་ཏེ་ངོས་འཛིན་འབདཝ་ཅིག་དེ་གི་བཅོས་ཐབས་མ་འབད་བ་ཅིན་དེ་ལས་ཕར་ར་བལྟ་ཚར་ཞིནམ་ལས་དེ་ལས་འདི་བཅོ་ཁ་རྐྱབ་ནི་གནམ་མེད་ས་མེད་ལཱ་ཁག་འདུག། ཏེ་ཨ་ནི་བཟུམ་སྦེ་འབདཝ་ད་ང་བཅས་ཀྱི་ད་འབྲུག་རྒྱལ་ཁབ་ཀྱི་འབད་དེ་ར་འབད་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་འབད་དེ་ར་འབད་རུང་ཏེ་ངན་ལྷད་འདི་རྩ་མེད་བཏང་ནི་གི་ཨིན་པས། ཏེ་དེ་སྒྲུབ་དགོ་པ་ཅིན་ཏེ་ང་བཅས་ར་འབྲུག་མི་རེ་རེ་གིས་ཚ་གྱང་འདི་འབག་སྟེ་གིས་སྦེ་ངན་ལྷད་འདི་ལུ་གདོང་ལེན་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་ཏེ་ག་ར་སྤྱི་རུབ་ཀྱི་ཐོག་ལས་སྦེ་གདོང་ཁར་འཐོན་ཞིནམ་ལས་གདོང་ལེན་འབད་བ་ཅིན་ཏེ་ང་བཅས་ར་གི་ངན་ལྷད་འདི་ ད་ལྟོ་བཀག་མ་ཚུགས་པའི་གི་ངན་ལྷད་དང་གདོང་ལེན་འབད་མ་ཚུགས་པའི་གི་ངན་ལྷད་འདི་ང་བཅས་འབྲུག་རྒྱལ་ཁབ་ནང་མིན་འདུག་ཟེར་ཞུ་ནི། ཏེ་ཁག་དེ་འབདཝ་ད་ཁག་འདི་ག་ཅི་ཟེར་བ་ཅིན་ངོས་ལེན་འབད་ནི་གི་འགན་འཁྲི་འབག་ནི་གི་འགན་ཁུར་འབག་ནི་འདི་ཏེ་ག་ར་ལུ་ཕོག་པས། ད་འདི་དང་བསྟུན་བསྟུན་གྱིས་སྦེ་ག་ར་རང་གི་བསམ་པ་བསམ་བསྐྱེད་རང་གི་བྱ་བ་སྤྱོད་ལམ་འདི་ཚུ་ཡང་ག་ར་བསྒྱུར་བཅོས་འབད་དེ་གིས་སྦེ་ཏེ་དྭངས་གསལ་ཡར་འཕེལ་བཏང་ནི་འགན་འཁྲི་བཀལ་ནི་དེ་ལས་integrity, with integrity ཟེར་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཏེ་ངན་ལྷད་འདི་ད་ལྟོ་ལས་གདོང་ལེན་འབད་བ་ཅིན་ཏེ་བཀག་ཚུགསཔ་མ་ཚད་དེ་ལས་རྩ་མེད་བཏང་ནི་གི་གོ་སྐབས་ཡང་ལེ་ཤ་ར་འདུག་ཟེར་ཞུ་ནི། འབྲུག་དྭངས་གསལ་རྒྱལ་སྤྱིའི་ལས་རིམ། མི་སྡེ་འགན་འཁྲི་ལག་ཁྱེར་གཞི་བཙུགས་འབད་ནི། ན་གཞོན་ཚུ་ལཱ་གཡོག་ག་ཅི་ནང་འབད་རུང་འཕྲོ་བརླག་བཏང་མ་བཅུག་པར་དོན་ཡོད་པའི་ལཱ་ཚུ་ནང་བཅའ་མར་གཏོགས་བཞག་ནི་དང་རྒྱབ་སྐྱོར་ལས་རིམ། ཞིབ་འཚོལ་དང་རྩོད་དོན་གྱི་བརྟག་ཞིབ་འབད་ནི། རྒྱལ་ཡོངས་ངན་ལྷད་བརྟག་དཔྱད་དབྱེ་ཞིབ། དེ་ལས་མཉམ་སྒྲིག་བཟོ་ནི་ཚུ་ཨིན།